བུ་ལུ་སྲུང་ཐུང་ཀུ་ཅིག་བཏང་ནི་ཨིན། སྲུང་གི་དོན་ཚན་ཨོ་ལ་ཕོ་མོ་གཉིས། ཧེ་མ་གཡུས་ཚན་ཅིག་དང་ཐག་ཉེ་སུ་ཅིག་ཁར་ཨོ་ལ་བཟའ་ཚང་གཉིས་ཤིང་སྦོམ་ཞལ་ལ་ལེ་ཤ་ཡོད་མི་ཅིག་གུ་ཚང་བཟོ་སྟེ་སྡོད་པའི་ཤུལ་ལུ་ཨོ་ལ་མོ་འདི་གིས་སྒོང་རྡོག་བུད་དེ་བྱི་ཅུང་བཞི་ཐོན་ནུག། ཨོ་ལ་ཕོ་མོ་གཉིས་ཀྱི་ཚང་ཡོད་སའི་ཤིང་འདི་གི་རྩ་བར་དོང་ཕུག་ནང་སྦུལ་གནགཔོ་སྦོམ་ཅིག་ཡང་སྡོད་ཡོདཔ་མས། ཨོ་ལ་ཕོ་མོ་གཉིས་ཉི་མར་བྱི་ཅུང་ཚུ་གི་དོན་ལུ་ལྟོ་འཚོལ་བར་སོང་སྟེ་ལོག་ལྷོདཔ་ད་བྱི་ཅུང་གསུམ་ག་སོང་མེད་པར་བྱང་ད་ནུག། དེ་ལས་ཨོ་ལ་ཕོ་མོ་གཉིས་ཀྱིས་ག་ཏེ་འཚོལ་རུང་འཚོལ་མ་ཐོབ་པར་སྡུག་བསྔལ་མྱོང་ཡི་ར་བྱི་ཅུང་གཅིག་དང་མཉམ་གཅིག་ཉལ་ད་ནུག། དེ་གི་ནངས་པ་ཨོ་ལ་མོ་འདི་བྱི་ཅུང་གཅིག་འདི་བསྲུངས་ཏེ་བཞག། ཨོ་ལ་ཕོ་འདི་ལྟོ་འཚོལ་བར་ཡར་སོ་ནུག། ཨོ་ལ་ཕོ་འདི་རྒྱབ་ཐལ་ཞིནམ་ལས་ཨོ་ལ་མོ་འདི་བྱི་ཅུང་འདི་གུ་གནོདཔ་བཀལ་མི་འོང་མི་འོང་མིག་ཏོ་ཕར་བལྟ་ཚུར་བལྟ་སྦེ་སྡོདཔ་ད་ཁོང་རའི་ཚང་བཟོ་སའི་ཤིང་འདི་གི་རྩ་བ་ལས་ཡར་སྦུལ་གནགཔོ་སྦོམ་ཅིག་འཛེགས་འོང་སར་མཐོང་ནུག། སྦུལ་འདི་གིས་ཕྲང་ཕྲང་ཚང་ཡོད་སར་འོངམ་ད་ཨོ་ལ་མོ་འདྲོག་སྟེ་ཨོ་ལ་ཕོ་འདི་འཚོལ་བར་ཡར་སོ་ནུག། ལོག་འོང་བལྟ་བའི་སྒང་ལས་བྱི་ཅུང་འདི་ཟ་སྦེ་སྦུལ་ཁོ་རའི་ཚང་ནང་འཛུལ་ཏེ་ཡོདཔ་མཐོང་ནུག། ཨོ་ལ་ཕོ་མོ་གཉིས་བྱི་ཅུང་བཞིཔ་ཆ་ར་སྦུལ་གྱིས་ཟ་ད་སྡུག་བསྔལ་མྱོང་ནུག། ཨིན་རུང་སྦུལ་འདི་ལུ་ག་ཅི་ཡང་འབད་མ་ཚུགས་པས། དེ་ལས་ཨོ་ལ་ཕོ་འདི་གིས་ང་བཅས་གཉིས་ཀྱི་ཚང་བཟོ་སའི་ས་གོ་འདི་ག་ཅི་དེ་ལེགས་ཤོམ་དང་སྟབས་བདེ་ཏོག་ཏོ་ཡོདཔ་ཨིན། དེ་འབདཝ་ད་སྦུལ་ལྟས་ངན་འདི་གིས་དོ་རུང་ཡང་བྱི་ཅུང་བཏོན་རུང་ཟ་ནི་ཨིནམ་མ་ཚད་ང་བཅས་ར་གཉིས་ཡང་ཟ་ནི་གི་ཉེན་ཁ་འདུག། ཐབས་ཤེས་ཅིག་སྟོན་ར་སྟོན་དགོ་པས་ཟེར་ཨོ་ལ་མོ་ལུ་སླབ་ནུག། ཨོ་ལ་ཕོ་མོ་གཉིས་ཐབས་ཤེས་ཅིག་སྟོན་ནི་གི་མནོ་བསམ་བཏང་སྟེ་ཡུདཔ་ཅིག་ལས་གནས་སྐབས་ལེགས་ཤོམ་ཅིག་ཐོབ་ནུག། དེ་གི་ནངས་པ་གཡུས་ཚན་འདི་གི་ཕྱུགཔོའི་བུམོ་ཅིག་ཆུའི་ཟམ་ཁར་མགུ་ཏོ་འཁྱུ་བར་འོང་སྟེ་མགུ་ཏོ་འཁྱུ་ནི་སྦེ་ཨོལ་ལྐོག་ཁའི་རྒྱན་ཆ་ཕུད་བཞག་སྟེ་མགུ་ཏོ་འཁྱུ་ནི་འབདཝ་ཅིག་ཨོ་ལ་ཕོ་འདི་གིས་ཨ་ཨ་ཟེར་བརྡ་ལན་འབདཝ་ཅིག་རྒྱན་ཆ་འཐུ་འབག་སྟེ་སྦུལ་གྱི་ཚང་ནང་བཀོ་ད་ནུག། བུམོ་འདི་ཨོ་ལ་གི་རྟིང་བདའ་རྒྱུག་འོངམ་ད་རྒྱན་ཆ་འདི་ཤིང་གི་རྩ་བར་ཡོདཔ་མཐོང་ནུག། འཐུ་བར་འགྱོཝ་ད་སྦུལ་ཡོདཔ་མཐོང་སྟེ་ཁྱིམ་ནང་སོང་ཞིནམ་ལས་བྱ་རོག་ཚུ་འཁྱིད་འོང་སྟེ་སྦུལ་འདི་བསད་སྦེ་རྒྱན་ཆ་འདི་འཐུ་འབག་ནུག། དེ་ལས་འབདན་ཨོ་ལ་ཕོ་མོ་གཉིས་ཡང་གནོདཔ་བཀལ་མི་མེད་པར་ག་ཅི་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་སྡོད་ནི་ཐོབ་ནུག་གོ། ལའིཀ་ཅིག་ཤེར་ཅིག་ཏེ་ནཱ་བུ་གི་སྲུང་འདི་ལུ་དགའ་བ་ཅིན་སབ་སི་ཀརའིབ་ཅིག་མཛད་དེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ།